ཏེ་ཕ་མའི་གུས་ཞབས་ཀྱི་དུས་ཆེན་བརྩི་སྲུང་འདི་འདི་གི་ལམ་སྲོལ་བཟུམ་ཅིག་སྟོན་མི་འདི་ག་ཨིན་ན་ཟེར་བ་ཅིན་ཏེ་སངས་རྒྱས་བཅོམ་ལྡན་འདས་ཨིན་ཟེར་ཞུ་ནི། ད་སངས་རྒྱས་ཀྱིས་ཧེ་མ་ཧེ་མ་འདས་པའི་དུས་ལུ་དེ་ལས་ལུང་ཕྱོགས་ཅིག་ལུ་དེ་ལས་རྒྱལཔོ་ཅིག་ཡོད་ཟེར། ད་ང་གིས་ཨ་ནི་ཚུ་མདོར་བསྡུས་ཏེ་སླབ་ནི། དེ་ལས་རྒྱལཔོ་འདི་ནང་ན་གི་ངོ་ལོག་གི་བྱིའུ་ལུ་བརྟེན་ཏེ་གིས་ཏེ་ཉམས་རྒུད་སྦོམ་སྦེ་ཕོག། ཏེ་རྒྱལ་པོའི་གི་རྒྱལ་སྲིད་ཚུ་ག་ར་དེ་ལས་ཏེ་བཅོམ་སྟེ་གིས་འགྱོཝ་ད་ཨ་ནི་རྒྱལ་པོའི་སྲས་རྒྱལ་པོའི་སྲས་ཀྱི་ལྕམ་དེ་ལས་ཁོང་གཉིས་ཀྱི་སྲས་ཨ་ལུ་ཆུང་ཀུ་ཅིག་ཁོང་གསུམ་ཏེ་བྱོག་སྟེ་གིས་བྱོན་སོ་ནུག། བྱོག་སྟེ་གིས་དེ་ལས་ཏེ་ཉིན་ནུབ་ཟླ་བཞི་ལ་གི་ལུང་གི་ཐག་རིང་ས་འགྱོ་བའི་སྐབས་ལས་ཏེ་རྒྱགས་སྐལ་རྫོགས། ཏེ་རྒྱགས་སྐལ་གནམ་མེད་ས་མེད་འབག་ཡང་མི་ཐེག་པས། ཨ་ཏི་རུ་ཡོད་མི་ཚུ་ཡང་རྫོགས། དེ་ལས་ཏེ་ཁ་སྐོམ་ལྟོཝ་བཀྱེས་འུ་སྡུག། དེ་ལས་ཏེ་ཤི་ས་ས་གོ་ལྷོདཔ་ད་ད་ཨ་ནི་རྒྱལ་པོའི་སྲས་ཡབ་འདི་གིས་ཐུགས་བཞེད་གནང་དོ། ད་ང་བཅས་མི་གསུམ་ཆ་ར་ཤི་བ་འབད་དེ་མི་གཅིག་གི་སྲོག་བཅད་ཞིནམ་ད་གཉིས་ཀྱི་སྲོག་འདི་བཏོན་པ་ཅིན་དྲག་ནི་ཨིན་པས། ད་བཙུན་མོ་འདི་བསད་ཞིནམ་ད་ཏེ་ཁོ་ར་དང་སྲས་ཆུང་ཀུ་འདི་གི་སྲོག་འདི་སྲོག་གུ་བཏོན་པ་ཅིན་དྲག་ནི་ཨིན་པས་མནོ། ཏེ་བཙུན་མོ་བསད་ནི་འབདཝ་ད་སྲས་ཀྱིས་ཏེ་དེ་སྦེ་རྩ་ལས་མཛད་མ་ད། ད་ང་ཞུ་ནི་ཅིག་ཡོད། ཁྱེད་ཡབ་ཡུམ་གཉིས་ཀྱི་མཐུ་དང་ལྡན་པ་ཅིན་ངེའི་གཟུགས་ཁ་ལས་ཉིནམ་རེ་ལུ་ཤ་སྲང་གང་དེ་རེ་སྤོག། ཏེ་ཁྱེད་གཉིས་བཞེས། དེ་ལས་ད་ཨ་ནི་སྦེ་ཏེ་བྱོན་གེ་ཟེར། ཏེ་ཡབ་དང་ཡུམ་གྱིས་དེ་སྦེ་རྩ་ལས་མི་བཏུབ། ཏེ་ང་བཅས་སྲོག་བས་ཕངས་པའི་གི་གཅེས་པ་འདི་ཁྱོད་ཨིན། ཏེ་ང་བཅས་ཀྱིས་སྲོག་བློས་བཏང་སྟེ་ཡང་ཏེ་ཁྱོད་ཀྱི་སྲོག་གུ་བཏོན་དགོ་མནོ་སྡོད་པ། ཁྱོད་ཀྱི་ཤ་སྤོག་འདི་ག་དེ་སྦེ་ཟ་ནི་ཟེརཝ་ད་ད་ཏེ་རྩ་ལས་མཛད་མ་ད། འདི་མེན་པ་ཅིན་ཏེ་ངེའི་བསམ་པ་མི་རྫོགས། ཏེ་ཁྱེད་ཀྱིས་ང་ལུ་ཏེ་བརྩེ་བ་མེད་པའི་གི་བརྡ་ཨིན། ད་ཡབ་ཡབ་ཡུམ་གྱིས་ང་ལུ་བརྩེ་བ་ཡོདཔ་འདྲཝ་ཅིག་འབད་ས་ཅིག་ཨིན་ཅི་མིན་ཅི་ཁོ་ཚུ་ཁ་ལས་ཏེ་ཤ་སྤོག་འདི་བཞེས་ཏེ་གིས་ད་ཨ་ནི་སྦེ་བྱོན་དགོ་ཟེར། དེ་ལས་ཁོ་གི་བསམ་པ་རྫོགས་པའི་ཆེད་དུ་ཏེ་སྐུ་གཟུགས་ཁ་ལས་ཤ་སྤོག་ཅིག་སྤོག་ཅིག་བཞེས། ཏེ་ཨ་ནི་སྦེ་ར་བྱོན། ཡུདཔ་ཅིག་ཁ་ལས་སྐུ་གཟུགས་ཁ་གི་ཤ་ག་ར་རྫོགས་སོ་ནུག། ཤ་ག་ར་རྫོགས་ཏེ་གིས་རུ་ཏོ་རྐྱངམ་གཅིག་གུ་ལྷོད། ད་རུང་ཡང་ཕར་གཡུས་ཀྱི་སྦོ་ལོགས་ཁར་ཅིག་ལྷོད་མ་ཚུགས་པས། ད་ཨ་ནཱ་ལྷོདཔ་ད་ད་ཤ་རྫོགས་ར་རྫོགས་ཏེ་ད་འདི་ཁ་ལས་ཕར་འབད་མི་ཚུགས་ནི་ཨིན་པས་ཟེར། དེ་ལས་སྨོན་ལམ་བཏབ། ད་ང་གིས་འདི་བཟུམ་སྦེ་དཀའཝ་སྤྱད་འབད་མི་འདི་གི་དགེ་བའི་རྩ་བ་འདི་གིས་ཏེ་བླ་ན་མེད་པ་ཏེ་སངས་རྒྱས་ཀྱི་གོ་འཕང་ཐོབ། སེམས་ཅན་ཐམས་ཅད་ལུ་ཕན་ཐོགས་པར་ཤོག་ཟེར་སྨོན་ལམ་བཏབ། དེ་ལས་ཏེ་རུ་ཏོ་བཅའ་སྤྲོད་སྤྲོད་སྦེ་ཡར་ལོང་སྡོད། ཏེ་ཁོང་གི་ཡབ་དང་ཡུམ་འདི་ཕར་རྒྱབ་ཏེ་མིག་གིས་མ་མཐོངམ་ད་དེ་ལས་ཏེ་ཁོ་རུ་ཏོ་འདི་མར་འགྱེལ་སྦེ་སྦེ། ཏེ་འདི་ནང་དེ་ལས་འཇའ་ཟུག་ཏེ་རྟགས་མཚན་ཚུ་ལེགས་ཤོམ་སྦེ་ཐོན། ཏེ་ཁོ་ར་རྣམ་ཤེས་འདི་ཡང་སུམ་ཅུ་རྩ་གསུམ་གྱི་ལྷ་ཡུལ་ལས་ཡར་ཚེ་འཕོས། དེ་ལས་ཡབ་དང་ཡུམ་ཡང་དེ་ལས་ཕར་ཏེ་ལུང་ཕྱོགས་གཞན་ཅིག་ཁར་ལྷོདཔ་ད་ལུ་ཨ་ཕི་ནཱ་རྒྱལཔོ་ཅིག་འདུག། ཏེ་ཨ་ཕི་རྒྱལཔོ་འདི་འབད་སར་སོང་། ཏེ་གནས་ཚུལ་ཚུ་ག་ར་བཤད་སླབ། དེ་ལས་འདི་ནངས་པར་དེ་ལས་ཏེ་རྒྱལ་པོའི་སྲས་གཤགས་མི་འདི་གི་སྐུ་གདུང་འདི་ལུ་དེ་ལས་ཏེ་མཇལ་བར་འགྱོ་གེ་ཟེར་ཏེ་ཕར་ལས་ཚུར་མཆོད་པའི་ཡོ་བྱད་དེ་ཚུ་འབག་འོང་། ཏེ་འདི་ནང་ལུ་འོང་། ཏེ་རྒྱལཔོ་འདི་གིས་རྒྱབ་སྐྱོར་འབད། ཏེ་ཨ་ནི་ད་རྒྱལ་པོའི་སྲས་ལུ་དེ་ལས་བརྩེ་བ་དང་དེ་ལས་མཆོད་པ་འབད་ནི་གི་དོན་ལས་དེ་ལས་རིན་པོ་ཆེ་གི་སྦེ་ཏེ་སྐུ་གདུང་བཞེངས་ནུག། ཏེ་རིན་པོ་ཆེ་གི་སྐུ་གདུང་བཞེངས་སྦེ་སྦེ། ཏེ་ཨ་ནི་སྒང་གི་རྒྱལ་པོའི་སྲས་འདི་ག་ཨིན་ན་ཟེར་བ་ཅིན་སངས་རྒྱས་ཤཱཀྱ་ཐུབ་པ་ང་ཨིན་ཟེར་གསུངས་འདུག། དེ་ལས་ཨ་ནི་ཡབ་འདི་ཡབ་རྒྱལ་པོ་ཟས་གཙང་ཨིན། ཡུམ་འདི་ཡུམ་ལྷ་མོ་སྒྱུ་འཕྲུལ་མ་ཨིན། ཨ་ནི་སྒང་གི་ཏེ་ངེ་གི་སྐུ་གདུང་ལུ་ཡབ་དང་ཡུམ་ཨ་ནི་རྒྱལཔོ་ལུང་ཕྱོགས་འདི་གི་རྒྱལཔོ་ཆ་ཁྱབ་ཀྱིས་བཞེངས་པའི་གི་རིན་པོ་ཆེ་གི་མཆོད་རྟེན་འདི་ད་ལྟོ་ནཱ་འབག་མི་འདི་ཨ་ནི་ཨིན་ཟེར། ཏེ་ང་གིས་སྐྱེ་བ་སྔ་མ་ལུ་ཕ་མ་ལུ་གུས་ཞབས་ཨ་ནི་སྦེ་འབད་ཡི་གསུངས་འདུག། ད་ཨ་ནི་ཕུད་རྡོག་གཅིག་ཨིན་པས། སངས་རྒྱས་ཀྱིས་འདི་བཟུམ་མཛད་མཛདཔ་འདི་གྱངས་ཁ་མི་ཆོད་པས། ད་ཨ་ནི་ད་ང་བཅས་འཇིག་རྟེན་མི་ཡུལ་ལུ་དཔྱེ་སྟོན་ལམ་སྟོན་བཟུམ་ཅིག་ཨིན་པས་མནོ་བསམ་བཏང་མས། སངས་རྒྱས་བཅོམ་ལྡན་འདས་ཁོ་ར་གི་ད་ངོ་མ་གི་དབང་དུ་བཏང་པ་ཅིན་སངས་རྒྱས་ཀྱི་ཡུམ་ཟེར་མི་འདི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཨིན་པས། འདི་ལུ་དྲིན་ལན་འཇལ་དགོཔ་ཡང་མིན་འདུག། ད་གལ་སྲིད་ཀྱི་ཐ་མལ་པ་ཅིག་དྲིན་ལན་འཇལ་དགོ་དེ་གི་འབད་ས་ཅི་རུང་སངས་རྒྱས་ཀྱི་དུས་སྐད་ཅིག་མ་གཅིག་གི་ནང་ན་ལུ་ཡང་ཏེ་དྲིན་ལན་ཏེ་འཇལ་ཚུགས། ཨིན་དེ་ར་འབད་ས་ཅི་རུང་སངས་རྒྱས་བཅོམ་ལྡན་འདས་ཀྱིས་སུམ་ཅུ་རྩ་གསུམ་གྱི་ལྷ་ཡུལ་ལུ་བྱོན། དྲིན་ལན་གསབ་པའི་མདོ་གསུངས། ཟླཝ་གསུམ་བཞུགས་དགོ་མི་འདི་ང་བཅས་འགྲོ་བ་སེམས་ཅན་གྱི་དོན་ལུ་ཏེ་ལམ་སྟོན་བསྐུལ་མ་བཟུམ་ཅིག་ཨིན་པས། ད་ཕ་མ་བཀའ་དྲིན་ཆེ་བའི་ཆེད་ལུ་ཆེ་དགོ་པའི་རྒྱུ་མཚན་ཚུ་རས་ཆུང་རྡོ་རྗེ་གྲགས་པ་གིས། སྒྱུ་ལུས་གསོས་པའི་ཕ་མ་འདི་ལ། རྒས་ནས་འཁོན་མེད་འདོར་བར་མ་བྱེད། ཞབས་ཏོག་སྒྲུབ་པའི་མི་འདྲ་མེད་དམ། དཀོན་མཆོག་བཞི་པ་ཡིན་པའི་ཕྱིར་རོ་ཟེར། ད་དཀོན་མཆོག་གསུམ་འདི་གོང་འཕེལ་སྦེ་བཞག། ཕ་མ་འདི་དཀོན་མཆོག་ བཞི་པ་ཨིན་ཟེར། དེ་ལས་ད་མདོར་བསྡུ་བའི་གནས་སྐབས་ལུ་དེ་ལས་ཏེ་ང་བཅས་ད་ཆོས་ཕྱོགས་ལས་འབད་བ་ཅིན་ད་ནཱ་སྟོང་ཚིགས་གཅིག་གིས་མ་གཏོགས་ར་གསེར་སྐྱེམས་ཅིག་མ་གཏོགས་ར་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར། ཏེ་ཕ་མ་གི་དོན་ལུ་ར་ཏེ་འབདཝ་ཨིན་པས། ཕར་དབྱེ་བའི་སྐབས་སུ་ཏེ་ཕ་མ་ཟེར་ང་བཅས་ར་ག་ར་ཐབས་ཤེས་ཟུང་འཇུག་གི་ཐོག་ལས་སྒྲུབ་འོང་དགོཔ་ད་ཏེ་ཕ་མ་ཟེརཝ་ད་ཏེ་ཐབས་དང་ཤེས་རབ་ཟུང་འཇུག་ཨིན་པས། ད་ཨ་ནི་ཏེ་སེམས་ཅན་ཐམས་ཅད་ཏེ་རང་ཤེས་ཏེ་གིས་ཕར་དྲིན་ལན་འཇལ་མི་འདི་དེ་ལས་ཡ་རབས་སྐྱེ་བོ་དམ་པའི་ངང་ཚུལ་ཅིག་ཏེ་རང་ལུ་ཚོགས་བསགས་ཕན་ཡོན་དཔག་ཏུ་མེད་པ་ཐོབ། ཏེ་འདི་བཟུམ་སྦེ་ཏེ་མ་འོངས་པ་ན་གཞན་གྱིས་རང་ལུ་དེ་ལས་ཏེ་གུས་ཞབས་བྱས་པ་དྲིན་གཟོ་འབད་མི་ལེགས་ཤོམ་ཐོབ་ནི་གི་དེ་ལས་ཏེ་རྟེན་འབྲེལ་དེ་གི་ཁེ་ཕན་སྦོམ་ཡོདཔ་ཨིན། བཀྲ་ཤིས་བདེ་ལེགས།